ད་དྲི་བ་དྲུག་པ་གི་ཐད་ཁར་ཨིནམ་འདྲཝ་ཅིག་འབད་བ་ཅིན་ང་བཅས་བར་དོ་གྲོང་གི་འཐུས་མི་ལས་དྲི་བ་ཅིག་འདུག། དེ་ཞབས་ཏོག་བློན་པོ་ལུ་ཨིན་པས། ཏེ་མ་པ་འདི་ཚུ་ག་ར་མ་པ་ད་འཁོར་ལམ་དང་གཞུང་ལམ་གྱི་ཐད་ཁར་ལྷོདཔ་ད་ལུ་མ་པ་ཁ་ཙ་ཏེ་གྲོས་དོན་ཅིག་ནང་ལུ་གསུང་གྲོས་གནང་ཡི་ཟེར་ཨ་ནེ་སྦེ་གསུངམ་ཨིན་པས། ཏེ་ད་འདི་མཁྱེན་མས་ཟེར་ཞུ་ནི་སྦེ་ཨིན་ལགས། ཏེ་དྲི་བ་བཀོད་ད་པ་ལེགས་ཤོམ་ཨིན་པས་ཟེར་ཞུ་ནི་སྦེ་ཨིན། གལ་ཆེ་བའི་གཏམ་ཡང་ཆ་ཟེར། ལགས། འཐུས་མི་གིས་དྲི་བ་བཀོད་ད་ལགས། ལགས་ལགས། བཀའ་དྲིན་ཆེ་ལགས། ཏེ་ངེ་གི་དྲི་བ་འདི་ཏེ་ཞབས་ཏོག་བློན་པོ་ལུ་ཏེ་འཆར་གཞི་12པའི་གི་གསོ་རིམ་ཏེ་བསྐྱར་བཟོ་འབདཝ་ད་ཏེ་འབདཝ་ད་གཅིག་ཁར་ཏེ་སྟེང་ཏི་སྦིས་དང་ཏེ་ཕར་སྒོ་ལེན་གྱི་ཏེ་ཟུར་ལམ་འཕྲང་ལམ་ཅིག་ཡོད་པས་ཟེར་ཞུ་ནི་སྦེ་ཨིན། དེ་ཡང་ཏེ་ཀི་ལོ་མི་ཊར་འབད་བ་ཅིན་ཏེ་ཀི་ལོ་མི་ཊར་བཞི་དང་ཏེ་བཞི་ཙམ་ཅིག་ཨིན་པས་ཟེར་ཞུ་ནི་སྦེ་ཨིན། དངུལ་འབད་བ་ཅིན་ཏེ་ས་ཡ་60དེམ་ཅིག་ཨིན་པས་ཟེར་ཞུ་ནི་སྦེ་ཨིན། དེ་ཡང་ཏེ་བསྐྱར་བཟོ་ནང་ཏེ་གསོ་རིམ་ནང་ཏེ་ཕར་འགྱངས་སྦེ་འགྱོ་ནུག་ཟེར་ཞུ་ནི་སྦེ་ཨིན་ལགས། ཏེ་ཕར་འགྱངས་དང་གཅིག་ཁར་ཏེ་ལམ་གཞན་དང་གཞན་ཡང་ཏེ་ལྷ་མོ་རྫིང་ཁ་དང་གསར་སྤང་ཀུ་རི་ཟམ་པ་དང་རྒྱལ་པོ་ཤིང་དེ་ལས་བཀྲ་ཤིས་གཡང་རྩེ་དང་ལྷུན་རྩེ་གི་བར་ན་ཐོན་ནི་ཏེ་ཤིང་མཁར་གོར་གན་དང་ཏེ་མའུ་ཁོ་ལ་གི་བྲིཇ་ཏེ་བསམ་རྩེ་གི་ཊའུན་དང་ཏེ་གཞན་དང་གཞན་ཡང་ཏེ་ངང་ལམ་གྱི་ཏེ་སྨན་ཁང་ཚུ་ཨིན་པས། ཏེ་ག་ར་སྤྱི་བསྡོམས་འབདཝ་ད་ཏེ་མ་དངུལ་གྱི་ཡོངས་བསྡོམས་འབད་བ་ཅིན་ཏེ་ས་ཡ་2500ལྷག་ཙམ་ཅིག་འབདཝ་ད་ཏེ་བསྐྱར་བཟོ་འབདཝ་ཨིན་པས་ཟེར་ཞུ་ནི་སྦེ་ཨིན་ལགས། ཏེ་གསོ་རིམ་གྱི་བསྐྱར་བཟོ་འབདཝ་ཨིན་པས། དེ་འབདཝ་ད་གཅིག་ཁར་ཏེ་མར་སྟེང་ཏི་སྦིས་དང་སྒོ་ལེན་གྱི་ཡང་ཏེ་དེ་ནང་ཏེ་ཕར་འཕུལ་སྦེ་ཡར་སོ་ནུག་ཕར་འགྱངས་སྦེ་ཡར་སོ་ནུག་ཟེར་ཞུ་ནི་སྦེ་ཨིན་ལགས། ཏེ་ད་ལྟོ་ད་སྟེང་ཏི་སྦིས་སྒོ་ལེན་གྱི་ལམ་འདི་ཏེ་གཞུང་ལམ་ཏེ་པ་རའི་མ་རི་ལམ་ཅིག་སྦེ་གཞུང་ལམ་ཅིག་སྦེ་འདི་ག་ར་ཏེ་ཤར་ཕྱོགས་རྫོང་ཁག་དྲུག་དང་དེ་ལས་གཡུས་ཤུལ་ནང་འབད་རུང་འདྲ་གཡུས་ཤུལ་རྫོང་ཁག་གསུམ་དེ་ལས་ཏེ་ལྷོ་ཕྱོགས་ཁ་ཐུག་འབད་བ་ཅིན་ཏེ་དགེ་ལེགས་ཕུག་དང་གསར་སྤང་ཏེ་དེ་ལས་ཏེ་ཕར་སི་རང་ཏེ་ནུབ་ཕྱོགས་ཁ་ཐུག་ག་ར་ཐུག་ས་གི་ལམ་འདི་ཏེ་ཕར་ངང་ལམ་ལས་བརྒྱུད་དེ་པན་སྦང་བརྒྱུད་དེ་ལས་སྟེང་ཏི་སྦིས་ལས་བརྒྱུད་དེ་འདི་ནང་འཛོམས་འདི་ནང་ལས་འགྱོ་དགོཔ་ཨིན་པས་ཟེར་ཞུ་ནི་སྦེ་ཨིན་ལགས། ཏེ་གཅིག་ལམ་གཅིག་འདི་ཏེ་གཞུང་ལམ་གཅིག་འདི་ཏེ་བྱང་ཁ་ཐུག་ལས་འབད་བ་ཏེ་བྱང་ཕྱོགས་ལས་འབད་བ་ཏེ་ཤར་དང་ནུབ་ཀྱི་བར་ན་ཏེ་ལམ་གཅིག་ཡོད་མི་འདི་ཏེ་གནམ་དགུན་འབད་བ་ཅིན་ཏེ་ཁཝ་གིས་མ་ཐེག་པར་ཏེ་ཡར་ཁྲིམས་ཆེན་ལ་ལས་ཏེ་འདི་ནང་སྟབས་མ་བདེཝ་བྱུང་། ཏེ་གནམ་བྱཱར་འབད་བ་ཅིན་ཏེ་ཕར་ནམ་ལས་དྲག་ན་ཏེ་ཁ་ཙ་ཁ་ཉིནམ་ཏེ་ག་ར་གིས་མཁྱེན་ས་དང་གཟིགས་ས་ཨིན། ཏེ་ས་རུད་ཆུ་ཏེ་ལམ་ག་ར་བཀག་འབདཝ་ད་ཏེ་འགྱོ་ས་འདི་ག་ར་ཤར་དང་ནུབ་ལྷོ་བྱང་ཏེ་ག་ཏེ་ཡང་ཏེ་འགྱོ་ས་འདི་ཏེ་གཡུས་ཤུལ་ལས་ཏེ་མར་སྟེང་ཏི་སྦིས་དང་སྒོ་ལེན་ལས་བརྒྱུད་དེ་ར་ཨིན་ཟེར་ཞུ་ནི་སྦེ་ཨིན་ལགས། འདི་ནང་ཏེ་སི་ནང་བཏང་ནི་གི་ལམ་འདི་ཡང་ཏེ་སྒམ་མེད་ཀི་ལོ་མི་ཊར་བཞི་ར་ཨིན། འདི་ཨ་ཙི་ཏེ་ད་ལྟོ་ང་བཅས་རྒྱལ་ཡོངས་ནང་ཁག་ཆེཝ་འབད་བ་འདི་ཏེ་རྒྱལ་ཡོངས་ཀྱི་ལའིཕ་ལའིན་འབད་བ་འདི་ཏེ་ཁག་ཆེཝ་གི་ལམ་ཁེ་ཕན་ཏེ་རྒྱལ་ཡོངས་ལུ་གཟིགས་ཏེ་འབད་བ་འདི་ཏེ་ང་གིས་དྲི་བ་འབད་བ་ཅིན་ཏེ་ད་གཞུང་གི་ཁ་ཐུག་ལས་ཏེ་བསྐྱར་ལོག་སྟེ་ར་ཏེ་གསོ་རིམ་ནང་བཙུགས་ཏེ་ལྷན་ཐབས་ཀྱི་མ་དངུལ་གྱི་ཐོག་ལས་འབད་དེ་ར་འབད་རུང་ཏེ་ད་ལྟོ་གི་ཏེ་སྲིད་ལུགས་ནང་ར་ཏེ་རྐྱབ་གནང་དགོ་པའི་གི་དྲི་བ་ཨིན་ཟེར་ཞུ་ནི་སྦེ་ལགས། བཀའ་དྲིན་ཆེ། ལགས་སོ། དྲི་བ་འདི་གི་ལན་ལུ་ཞབས་ཏོག་བློན་པོ་ཧོངས་ལས་ཕུལ་དགོ་ནི་མས་ལགས། ཕར་འཕུལ་རྐྱབ་བཞག་མི་འདི་ལོག་སྟེ་ར་བཙུགས་དགོ་པའི་གི་ཞུ་བ་ཅིག་མས། ལགས་སོ་ལགས། བཀའ་དྲིན་ཆེ། སྟེང་ཏི་སྦིས་དང་སྒོ་ལེན་གྱི་བར་ན་གི་ཏེ་ད་འཕྲང་ལམ་གྱི་སྐོར་ལས་ཏེ་དྲི་བ་འདི་དེ་སྦེ་ཨིན་པས་ཞུ་ནི་ལགས། ཏེ་འཐུས་མི་ལུ་ཡང་ཏེ་དྲི་བ་གནང་མི་འདི་ལུ་ཏེ་བཀའ་དྲིན་ཆེ། ཁ་ཙ་ཡང་ཏེ་མི་རྗེ་ཁྲི་ཁ་ལས་བཀའ་གནང་དོ་བཟུམ་སྦེ་ཏེ་ཁ་ཙ་ཡང་ང་བཅས་ཉིནམ་གཅིག་འདི་ནང་ལུ་ཏེ་ད་གཞུང་ལམ་གྱི་སྐོར་ལས་ཏེ་ང་བཅས་ལོ་རྒྱུས་ལེ་ཤ་ཐོན་ཡི་ཞུ་ནི་ལགས། ཏེ་ཨ་ནི་སྦེ་བལྟཝ་ད་ལུ་ཏེ་གཞུང་ལམ་འདི་ཏེ་ཁག་ཆེ་བའི་གི་ཏེ་རྟགས་མཚན་འདི་ཏེ་འདི་ལས་ར་སྟོན་པས་ཞུ་ནི་ལགས། ང་བཅས་རའི་རྒྱལ་ཁབ་འདི་ནང་ལུ་ཏེ་ད་སྐོབས་སུ་ཅན་གྱི་རྒྱལ་ཁབ་ཨིན་པ་ལས་བརྟེན་ཏེ་གིས་སྦེ་ད་རིས་ང་བཅས་ཀྱི་འགྲུལ་པ་གི་ཏེ་ད་ཐབས་ལམ་འདི་ཏེ་ཞིབ་འཚོལ་ལུ་འཁྲིལཝ་ད་ལུ་ཏེ་བརྒྱ་ཆ་90ཏེ་ང་བཅས་རའི་སྣུམ་འཁོར་གྱི་ལམ་ལས་བརྟེན་ཏེ་གིས་སྦེ་ཨིན་པས་ཟེར། ད་ཨ་ནི་འབད་ནི་འདི་གིས་ཏེ་ད་རིས་ང་བཅས་ཀྱི་ལྷུན་རྩེ་ལུ་ཏེ་ལམ་ཁག་ཆེ་དོ་བཟུམ་ཅིག་སྦེ་ཏེ་བསམ་རྩེ་ལུ་ཡང་ཏེ་ལམ་འདི་ཁག་ཆེ་ཞུ་ནི་ལགས། ལ་ཡ་ལུ་ལམ་ཁག་ཆེ་དོ་བཟུམ་ཅིག་སྦེ་ཏེ་མར་དགེ་ལེགས་ཕུག་ལུ་ཡང་ཏེ་ལམ་འདི་ཁག་ཆེ་ཞུ་ནི་ལགས། ཨ་ནི་འབདཝ་ད་ལུ་ཏེ་ང་བཅས་རའི་རྒྱལ་ཁབ་འདི་ནང་ལུ་ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་ང་བཅས་རྒྱལ་ཁབ་འདི་ནང་ལུ་ཏེ་འགྲུལ་པ་གི་ཐབས་ལམ་གཙོ་བོ་འདི་ཏེ་ལམ་ལས་བརྟེན་ཏེ་གིས་ཨིན་པ་ལས་བརྟེན་ཏེ་གིས་སྦེ་ད་རིས་ང་བཅས་རའི་རྒྱལ་ཁབ་མཐའ་དབུས་མེད་པ་གི་ཐད་ཁར་ནང་ལས་ཕར་ཏེ་སྣུམ་འཁོར་གྱི་ལམ་འདི་ར་ཏེ་ཁག་ཆེ་ཟེར་མི་སེར་གྱིས་དེ་སྦེ་སླབ་ཨིན་པས། དེ་སྦེ་གཞུང་འདི་ཚུ་གིས་རོགས་ངོས་འཛིན་དེ་སྦེ་ར་འབད་དེ་འདུག། ད་ལྟོ་ང་བཅས་ཀྱི་སྐབས་ལུ་འབད་དེ་འབད་ཅི་རུང་ཏེ་ད་འདི་ནང་ལུ་ཏེ་ད་ལྷག་མ་ཤེས་ཏེ་མ་ཉུངམ་སྦེ་ང་བཅས་ཀྱིས་ཏེ་ད་ལམ་འདི་ཚུ་ག་ར་རྒྱ་སྐྱེད་འབད་ས་ལས་རྒྱ་སྐྱེད་འབད་གསརཔ་བཏོན་ས་ལས་གསརཔ་བཏོན་ཏེ་གིས་སྦེ་ཏེ་ང་བཅས་ཀྱིས་ཕྱག་ཞུ་དང་ཞུ་བཞིན་དུ་ཡོད་ཞུ་ནི་ལགས། ཨིན་དེ་འབད་ཅི་རུང་ཏེ་སྟབས་གཅིག་ལུ་ཏེ་ག་ར་འབག་ཤོག་ཟེརཝ་ད་ལུ་ཏེ་ད་ནང་གི་ཨམ་འདི་ཏེ་ཨ་ཙི་ཅིག་ཏེ་ནང་ལོགས་སུ་འགྱོཝ་མས་ཟེར་ཏེ་དམངས་ཁ་ལུ་ཞུ་དགོ་པས་ཞུ་ནི་ལགས། ཏེ་སྟབས་གཅིག་འབད་བ་ཅིན་ཏིང་ཏིང་བི་དང་གོ་ལེང་གི་བར་ན་གི་ཏེ་འཕྲང་ལམ་འདི་ཨིན་པས། ཏེ་མ་པ་ཏེ་ལམ་འདི་ལས་ར་ཏེ་མ་འགྱོ་བར་ཏེ་གཞན་ཁ་ལས་མེད་ག་ཟེར་བ་ཅིན་ཏིང་ཏིང་བི་ལས་པན་སྦང་ལུ་འགྱོ་དགོ་པ་ཅིན་ཏེ་ཨ་ནི་ཏིང་ཏིང་བི་ཁྲོམ་ཁ་ལས་ར་ཏེ་ལམ་གཉིས་ཡོད་ཞུ་ནི་ལགས། གཅིག་ཡོད་པ་ལབ་རྩེ་ལས་བརྒྱུད་དེ་གིས་སྦེ་འགྱོ་མི་གཅིག་དང་གཅིག་ཐང་སྟེ་འགྱོ་མི་གི་ལམ་གཉིས་ཀྱི་སྐོར་ཏེ་ལོ་རྒྱུས་ཨིན་ཞུ་ནི་ལགས། ཏེ་ཨ་ནི་ལམ་གཉིས་འདི་ཏེ་ཕར་གོ་ལེང་ལུ་ཏེ་འཁྲིལཝ་ད་ལུ་ཏེ་ཐང་སྟེ་འགྱོ་བ་ཅིན་ཀི་ལོ་མི་ཊར་4.3 ཡོད། ཏེ་ཡོད་པ་ལབ་རྩེ་ལས་བསྐོར་ཏེ་འགྱོ་བ་ཅིན་ཀི་ལོ་མི་ཊར་7.3 ཡོད་ཞུ་ནི་ལགས། ཏེ་ཀི་ལོ་མི་ཊར་3་དེ་ཅིག་གི་ཏེ་ཁྱད་པར་འདུག་ཞུ་ནི་ལགས། ཏེ་རོགས་མི་སེར་ཏེ་ཤར་ཕྱོགས་ལུ་འགྱོ་མི་འབད་དེ་འབད་ཞུ་ཅི། ཏེ་སྤྱིར་བཏང་ང་བཅས་རའི་ད་ག་ཏེ་ར་འགྱོ་སྟེ་འབད་ཅི་རུང་ཏེ་གཞུང་ལམ་ཅིག་འདི་ཨིན། ཨིན་དེ་འབད་ཅི་རུང་ཏེ་ད་རིས་ང་བཅས་ཀྱིས་ཏེ་གོང་ལུ་ཞུ་དོ་བཟུམ་ཨིན་ལགས། ལམ་ཁག་མ་ཆེ་མི་གི་ས་གོ་འདི་ཏེ་རྩ་ལས་ར་མིན་འདུག་ཟེར། ང་བཅས་ཀྱིས་ཁག་ཆེ་ཧིང་བཏོན་ཏེ་གིས་སྦེ་ཏེ་ང་བཅས་ཀྱིས་ཏེ་ད་ང་བཅས་ཀྱིས་འདི་ནང་ལུ་ཕུལ་དོ་ལགས། ཏེ་འཆར་གཞི་འདི་ཚུ་ཡང་ང་བཅས་ཀྱིས་གཙོ་རིམ་སྒྲིག་སྟེ་འབད་ཅི་རུང་ཡང་ཏེ་གཙོ་རིམ་འདི་ཚུ་ག་ར་ཏེ་ལ་ལུ་ཅིག་དར་དཀར་ནང་ལས་ཕར་ལ་ལུ་ཅིག་བསམ་གྲུབ་ལྗོངས་མཁར་ལ་ལུ་ཅིག་པདྨ་དགའ་ཚལ་ག་ར་ང་བཅས་ཀྱིས་ཏེ་བགོ་བཤའ་རྐྱབ་སྟེ་གིས་སྦེ་ག་ཏེ་ཁག་ཆེ་ག་ད་ཨ་ནཱ་ལས་ཕར་ང་བཅས་ཀྱིས་བཙུགས་ཏེ་ཡོད། ཏེ་ཨིན་དེ་འབད་ཅི་རུང་ཏེ་ད་རིས་རྩིས་ལོ་ནང་ལུ་ར་བཙུགས་དགོཔ་ཟེརཝ་ད་ལུ་ཏེ་ང་ལུ་ཏེ་ད་མ་དངུལ་གྱི་ལྷན་ཞུགས་རྩ་ལས་ར་མེད། ཏེ་ང་གིས་ད་རིས་རྩིས་ལོ་ནང་ལུ་ཏེ་ང་གིས་འབད་མི་ཚུགས་དོ་འོང་། ཨིན་དེ་འབད་ཅི་རུང་ཏེ་ཤུལ་མམ་གྱི་རྩིས་ལོ་ནང་ལས་ཕར་ཏེ་ཁག་ཆེ་ཧིང་བཏོན་ཏེ་གིས་སྦེ་ཏེ་ག་དེ་སྦེ་ང་གིས་ཕྱག་ཞུ་ཚུགས་ག་ཟེར་ཏེ་ང་གིས་རྩ་འགེངས་གེ་ཞུ་ནི་ལགས། ཏེ་ག་དེམ་ཅིག་སྦེ་ཏེ་ད་ཁག་ཆེ་ཧིང་བཏོན་ཏེ་གིས་སྦེ་ཏེ་རུང་ཏེ་བགོ་བཤའ་རྐྱབ་ཅི་རྐྱབ་ཅི་འོངམ་ད་ལུ་ཏེ་ལང་པ་ཅིན་ཏེ་ང་བཅས་ཀྱིས་ཏེ་རྩིས་ནང་བཏང་སྟེ་གིས་ཕུལ་གེ་ཟེར་དེ་སྦེ་ཞུ་ནི་ལགས། ལགས་སོ། བཀའ་དྲིན་ཆེ།